གང་གིས་ཐུགས་བརྩེ་ཉེར་བཟུང་ནས། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་ནི་སྟོན་མཛད་པ། གཽ་ཏམ་དེ་ལ་ཕྱག་འཚལ་ལོ། ན་མོ། ཕྱོགས་བཅུ་གང་དག་སྟོང་གི་འཇིག་རྟེན་ན། བདེ་གཤེགས་སློབ་མར་གྱུར་པ་གང་སུ་དག། དེང་འདིར་སྟོན་པ་ཆོས་ཀྱི་ཆར་འབེབས་ཀྱིས། གསན་པར་འདོད་པ་ཐམས་ཅད་འདིར་བྱོན། ལྷ་ཡི་སྐད་དང་ཀླུ་དང་གནོད་སྦྱིན་སྐད། གྲུལ་བུམ་དག་དང་མི་ཡི་སྐད་རྣམས་དང་། འགྲོ་བ་ཀུན་གྱི་སྒྲ་རྣམས་ཇི་ཙམ་པ། ཐམས་ཅད་སྐད་དུ་བདག་གིས་ཆོས་བསྟན་ཏོ། ཨོ་ལགས་སོ། རྒྱལ་སྲས་ཆེན་པོ་ཞི་བ་ལྷའི་ཞལ་སྔ་ནས་མཛད་པའི་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་ཞེས་བྱ་བ་དེ་ཉིད་བཤད་པར་བྱ་བ་འདི་ལ། ལེའུ་10ཡོད་པའི་གི་གྲས་ལས་ད་རེས་ཀྱི་སྐབས་སུ་བབ་པ་ལེའུ་བརྒྱད་པ་བསམ་གཏན་གྱི་ལེའུ་བཤད་པའི་སྐབས་ཨིན། དེ་བཤད་པར་བྱ་བ་འདི་ལ་ཡང་མཚམས་སྦྱར་ཏེ་བསམ་གཏན་བསྒོམ་པར་གདམས་པ། དེའི་མི་མཐུན་ཕྱོགས་སྤོང་བ། གཉེན་པོ་བསྒོམ་པ་ཟེར་གསུམ་ཡོད། གསུམ་པ་གཉེན་པོ་བསྒོམ་པ་བཤད་པའི་སྐབས་དེ་ལ་ཡང་མཚམས་སྦྱར་ཏེ་སྤྱིར་བསྟན་པ་དང་། ཀུན་རྫོབ་བྱང་ཆུབ་ཀྱི་སེམས་དང་དོན་དམ་བྱང་ཆུབ་ཀྱི་སེམས་གསུམ་ཡོད་ས་ལས་གཉིས་པ་བཤད་པའི་སྐབས། འདི་ལ་ཡང་བདག་གཞན་མཉམ་པ་དང་བདག་གཞན་བརྗེ་བའི་བྱང་ཆུབ་ཀྱི་སེམས་བཤད་པ། ཐུན་མོང་གི་བྱ་བ་བཤད་པ་ཟེར་དོན་ཚན་གསུམ་ཡོད། གསུམ་ཡོད་ས་ལས་སྐབས་སུ་བབ་པ་བདག་གཞན་བརྗེ་བའི་བྱང་ཆུབ་ཀྱི་སེམས་བཤད་པ། འདི་ལ་ཡང་མདོར་བསྟན་པ་དང་རྒྱས་པར་བཤད་པ། རྒྱས་པར་བཤད་པའི་སྐབས་འདི་ལ་ཡང་མཚན་ཉིད་བཤད་པ་དང་བྱ་བ་བཤད་པ། གཉིས་པ་བྱ་བ་བཤད་པའི་སྐབས་འདི་ལ་ཡང་བསམ་པ་དང་སྦྱོར་བ་ཟེར་ནས་རྣམ་པ་གཉིས་ཡོད་པ་ལས་དང་པོ་འདི་ལ་ཡང་མདོར་བསྟན་པ། རྒྱས་པར་བཤད་པ། དོན་བསྡུ་བ་ཟེར་དོན་ཚན་གསུམ་འདུག། ད་གཉིས་པ་རྒྱས་པར་བཤད་པའི་སྐབས་འདི་ལ་ཡང་སྒོམ་ཚུལ་དངོས་དང་དེའི་འཐད་པ། དང་པོ་བཤད་པའི་སྐབས་དེ་ལ་ཡང་ཕྲག་དོག་འགྲན་སེམས་ང་རྒྱལ་ཟེར་ནས་ད་ཕྲག་དོག་སྒོམ་ཚུལ། འགྲན་སེམས་སྒོམ་ཚུལ། ང་རྒྱལ་སྒོམ་ཚུལ་ཟེར་ནས་ད་དོན་ཚན་རྣམ་པ་གསུམ་འདུག། ད་ཁ་ཙ་ཕྲག་དོག་དང་འགྲན་སེམས་སྒོམ་ཚུལ་དེ་ཁ་ཙ་ཞུ་ཚར་ཡི། ད་ད་རེས་ང་རྒྱལ་སྒོམ་ཚུལ་དེ་མར་ཞུ་ནི་ཟེར་ཞུ་དོ། ད་དང་པོ་ང་རྒྱལ་ཟེར་མི་དེ་ག་དེ་སྦེ་སྐྱེ་འོང་མོ་ཟེར་ད་ལུ། རང་ལས་དམའ་བ་ལུ་ཏེ་ད་བརྟེན་ཏེ་གི་སྦེ་རང་གི་རྒྱུད་ལུ་ཡང་ང་རྒྱལ་དེ་སྐྱེ་འོང་པས་ཟེར་ཞུ་ནི། དཔེར་ན་རང་ལས་ཡོན་ཏན་ཆུང་མི་ཅིག་ལུ་ལྟོས་ཞིནམ་ལས་ད་རང་གི་སེམས་ལུ་ཡང་ག་ཅི་སྐྱེ་འོང་མོ་ཟེར་བ་ཅིན། ཁོ་ལས་འདི་ཡོན་ཏན་ལོག་ལྟབ་གསུམ་ལྟབ་ཀྱིས་ང་དྲག་ཟེར་བའི་གི་ཏེ་ང་རྒྱལ་འདི་སྐྱེ་འོང་པས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ང་རྒྱལ་སྐྱེ་སའི་གི་ཡུལ་འདི་རང་ལས་དམའ་བ་ཅིག་དགོ་ཟེར་ཞུ་ནི། ཏེ་རང་ལུ་མཐོ་བ་འདི་ལུ་ཕྲག་དོག། རང་དང་མཉམ་པ་ལུ་འགྲན་སེམས། རང་ལས་དམའ་བ་འདི་ལུ་ང་རྒྱལ་སྐྱེ་འོང་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རང་གི་རྒྱུད་ལུ་ཡང་ད་ང་རྒྱལ་འདི་ཏེ་ད་མེདཔ་བཟོ་དགོ་པ་ཅིན་ད་དཔེར་ན་ང་གིས་ཁྱོད་ལུ་ད་ལྟོ་ང་རྒྱལ་འབདཝ་མས། ཁྱོད་ལས་ང་དྲག་ཟེར་བའི་གི། ཤུལ་མ་ང་བ་ལྷགཔ་སྦེ་ཁྱོད་ཡར་སོངམ་བཟུམ་ཅིག་འབད་བ་ཅིན་ང་ཁྱོད་ལུ་བལྟ་སྟེ་གི་སྦེ་ང་རྒྱལ་མི་སྐྱེ། དེའི་སྐབས་སུ་སྐྱེ་བ་ཅིན་ཕྲག་དོག་སྐྱེ་ཡི། ཡང་ཅིན་གཅིག་ཁར་སྦེ་ཡར་སོང་པ་ཅིན་འགྲན་སེམས། མཐོ་བ་ཡར་སོང་པ་ཅིན་ཕྲག་དོག་སྐྱེ་ནི་མ་གཏོགས་ཅིག་པ་ལུ་ང་གིས་ཁྱོད་ལུ་ང་རྒྱལ་མི་སྐྱེ་ཟེར་ཞུ་ནི། ཨ་ནི་འབད་ནི་དེ་གིས་ད་ལྟོ་ང་གི་རྒྱུད་ལུ་ཡོད་པའི་གི་ང་རྒྱལ་འདི་སྤང་ནི་གི་དོན་ལུ་ད་ག་ཅི་འབད་དགོ་སྨོ། ང་ར་འདི་ང་རྒྱལ་འབད་ས་གི་ས་གོ་ཁྱོད་ཀྱི་ས་གོ་ནང་བཞག། ཁྱོད་ང་གི་ས་གོ་ནང་བཞག་ཞིནམ་ལས་ད་ང་གིས་ད་ཕར་ལུ་ང་རྒྱལ་འབད་འོངམ་ད་ལུ་ད་ཧེ་མ་ང་གི་རྒྱུད་ལུ་ཡོད་པའི་གི་ང་རྒྱལ་འདི་སྤང་འགྱོཝ་ཨིན། དཔེར་ན་ད་ལྟོ་ང་གིས་ཁྱོད་ལུ་ང་རྒྱལ་འབད། ཤུལ་མ་ཁྱོད་ང་ལས་ལྷགཔ་སྦེ་ཡར་སོང་པ་ཅིན་ཏེ་ང་གིས་ཁྱོད་ལུ་ང་རྒྱལ་མེདཔ་འགྱོ་དོ་བ། ཨ་ནི་འབད་ནི་དེ་གིས་ང་ཁྱོད་ཀྱི་ས་གོ་ནང་བཞག་ཞིནམ་ལས་དེ་ལས་ང་ཁྱོད་ཀྱི་ས་གོ་ནང་བཞག། ཁྱོད་ང་གི་ས་གོ་ནང་བཞག་སྦེ་དེ་ལས་ཕར་ད་སྦེ་ང་རྒྱལ་འབད་འོངམ་ད་ལུ་ཏེ་ང་གིས་ཁྱོད་ལུ་ཡང་ཏེ་ང་རྒྱལ་འདི་མར་ཕབ་འགྱོཝ་ཨིན་ཟེར་ཞུ་ནི། དེ་འབད་ནི་དེ་གིས་ད་ང་རྒྱལ་འདི་ཨ་ནི་སྦེ་སྒོམ་དགོ་ཟེར། ད་ཁ་ཙ་ཞུ་བདག་གསར་པ་དང་བདག་རྙིང་པ་ཟེར། ད་ང་ད་ལྟོ་ང་ཁྱོད་ཀྱི་ས་གོ་ནང་བཞག་མི་དེ་ལུ་བདག་རྙིང་པ། དེ་ལས་ཁྱོད་ང་གི་ས་གོ་ནང་བཞག་མི་དེ་ལུ་བདག་གསར་པ་ཟེར། ད་བདག་གསར་པ་དེ་གིས་བདག་རྙིང་པ་དེ་ལུ་ཡང་ད་ང་རྒྱལ་འབད་ནི། བདག་གསར་པ་དེ་གིས་བདག་རྙིང་པ་དེ་ལུ་ཡང་ང་རྒྱལ་འབད་དགོ། དེའི་སྐབས་སུ་བདག་རྙིང་པ་དེ་མར་དམའ་བ་བཟོ། ཏེ་བདག་གསར་པ་དེ་མཐོ་བ་བཟོ་ཞིནམ་ལས་ ཏེ་ང་རྒྱལ་འདི་འབད་དགོ་ཟེར་ཞུ་ནི་ལགས། ད་ཨ་ནཱ། ཉོན་མོངས་འདི་ཡང་བདག་དང་ནི། ལྷན་ཅིག་ཏུ་ནི་བྲན་ཞེས་གྲགས། ཟེར་ག་ལས། ཉོན་མོངས་འདི་ཡང་ཟེར་ག་ལས། ཉོན་མོངས་ཅན་གྱི་དབང་དུ་གྱུར་པ། ཡང་ན་ག་ནི་ཡང་མ་ཤེས་པའི་གི་དམན་པ་གི་རིགས། ཨ་ནི་བཟུམ་གྱི་བདག་རྙིང་པ་ཁོ་གིས་ཡང་བདག་དང་ནི་ཟེར་ག་ལས་བདག་གསར་པ་ང་དང་གཅིག་ཁར། ལྷན་ཅིག་ཏུ་ནི་བྲན་ཞེས་གྲགས་ཟེར། བདག་གསར་པ་ང་དང་ལྷན་ཅིག་ཏུ་ང་དང་གཅིག་ཁར་བྲན་ཞེས་གྲགས་ཟེར་ག་ལས་ང་དང་གཅིག་ཁར་ལུ་འགྲན་བསྡུར་འབད་ནི་ཨིན་ཟེར་སླབ་མས་སྨོ་གསུངས་མས། ད་དོན་དག་ག་ཅི་སླབ་སྨོ། དམན་པ་ཁོ་བཟུམ་ཅིག་གིས་ཡང་ལྐུགས་པ་གླེན་པ་ཁོ་བཟུམ་ཅིག་གིས་ཡང་ང་གཅིག་ཁར་ལུ་འགྲན་བསྡུར་འབད་ནི་ཟེར་སླབ་མས་སྨོ་ཟེར་ག་ལས་ད་རང་གནམ་མེད་ས་མེད་ཀྱི་སྦོམ་བཟོ། ཏེ་རང་ཁོ་འདི་མ་གནམ་མེད་ས་མེད་ཀྱི་ཆུང་ཀུ་བཟོ་བའི་གི་རྟགས་ཅིག་མས་པ་སྨོ་ཤིག་ལགས། ཨ་ནི་སྦེ་ཨིན། ད་འདི་དག་ཐོས་དང་ཤེས་རབ་བམ། གཟུངས་རིག་ནོར་གྱིས་མཉམ་མམ་ཅི་ཟེར་ག་ལས། འདི་ཟེར་བ་ཅིན་བདག་རྙིང་པ་འདི། བདག་ཟེར་བ་ཅིན་བདག་གསར་པ་ང་། ད་ནི་བདག་རྙིང་པ་དང་བདག་གསར་པ་ང་བཅས་གཉིས། ཐོས་དང་ཤེས་རབ་བམ་ཟེར་ག་ལས། ཐོས་པ། དེ་བཟུམ་སྦེ་གི་རྒྱུད་ལུ་ཡོད་པའི་གི་ཤེས་རབ། དེ་བཟུམ་སྦེ་གི་གཟུགས་བཟང་བ། རིགས་མཐོ་བ། དེ་ལས་རྒྱུ་དཔེ་ཤ་ནོར། ཨ་ནི་དེ་ཚུ་གིས་ཁོ་དང་ང་དོ་མཉམ་ག་སྨོ་ཟེར་བདག་གསར་པ་དེ་གིས་བདག་རྙིང་པ་དེ་ལུ་ཡང་མར་སྨད་ར་རྐྱབ་མས། བདག་རྙིང་པ་ཁོ་གིས་ང་ལུ་འགྲན་བསྡུར་འབད་ནི་ཟེར་སླབ་མས། དེ་འབདཝ་ད་ལུ་ང་གི་རྒྱུད་ལུ་ཡོད་པའི་གི་ཐོས་བསམ་གྱི་ཤེས་རབ་ཟེར་ན་ཡང་འདྲ། ཐོས་པ་རྒྱ་ཆེ་བ། ཤེས་རབ་རྒྱ་ཆེ་བ། གཟུགས་བཟང་བ། རིགས་མཐོ་བ། རྒྱུ་ནོར་དཔེ་ཤ་ཆེན་པོ། ཨ་ནི་སྦེ་ཨིནམ་ད་ལུ་ད་ཁོ་གིས་ང་ལུ་འགྲན་བསྡུར་ཅིག་འབད་ཚུགས་ག། ཁོ་དང་ང་དོ་ཅིག་མཉམ་ག་སྨོ། དོ་མི་མཉམ་ཟེར། ད་གནམ་མེད་ས་མེད་ཀྱི་མར་དམན་པའི་གི་དབང་དུ་བཞག་ཞིནམ་ལས་ད་རང་ང་རྒྱལ་སྐྱེཝ་མས། དེ་ལྟར་ཀུན་ལ་གྲགས་པ་ཡི། བདག་གི་ཡོན་ཏན་ཐོས་ནས་ནི། སྤུ་ལྡང་དགའ་བ་སྐྱེ་འགྱུར་བས། དེ་སྐད་ལ་ནི་ཡོངས་སུ་སྤྱོད། དེ་ལྟར་ཟེར་ག་ལས་ད་ཨ་ནི་སྦེ་བདག་གསར་པ་ང་ལུ་ཡོད་པའི་གི་ཐོས་པ་བསམ་པ། དེ་ལས་གཟུགས་བཟང་བ། རིགས་མཐོ་བ། རྒྱུ་ནོར་དཔེ་ཤ་དང་ལྡན་པའི་གི་ཡོན་ཏན་དེ་ལྟར་ཀུན་ལ་གྲགས་པ་ཟེར་ཨ་ནི་སྦེ་ཡོད་མི་དེ་མར་གྲོང་ཁྱེར་མི་སེར་ཀུན་ལུ་ཕར་གྲགས་ཞིནམ་ལས། བདག་གི་ཡོན་ཏན་ཐོས་ནས་ཨ་ནི་སྦེ་གྲགས་ཞིནམ་ལས་དེ་ལས་ཨ་ནི་མི་སེར་དེ་ཚུ་གིས་བདག་གསར་པ་ང་གི་ཡོན་ཏན་དེ་ཧ་གོ། ཧ་གོ་བ་ལུ་བརྟེན་ཏེ་གིས་སྦེ་ཁོང་ཚུ་གི་རྒྱུད་ལུ་ཡང་དགའ་བ་དགའ་བ་སྐྱེ་འོངམ་ད་ལུ་སྤུ་ལྡང་དགའ་བ་སྐྱེ་འགྱུར་བ་ཟེར་ག་ལས་རང་གི་བ་སྤུ་དེ་ཚུ་ཡང་ལངས་ཞིནམ་ལས་རང་གི་སེམས་ལུ་ཡང་དགའ་བ་སྐྱེ། ཨ་ནི་དགའ་བ་སྐྱེ་འགྱུར་བར་འགྱུར་བའི་གི་བདེ་སྐྱིད་ལ་ནི་ཡོངས་སུ་སྤྱོད་ཟེར་ག་ལས་དགའ་བ་སྐྱེ་ཞིནམ་ལས་དེ་ལས་བདེ་བ་དང་སྐྱིད་པའི་གི་ཐོག་ལུ་ལོངས་སུ་སྤྱོད་དེ་གིས་སྦེ་སྡོད་ཚུགསཔ་ཅིག་འོང་གསུངས་མས། ད་བདག་གསར་པ་དེ་གིས་ཨ་ནི་སྦེ་ང་རྒྱལ་སྐྱེཝ་མས། ད་བདག་རྙིང་པ་ཁོ་བཟུམ་ཅིག་ག་ཅི་ཡོད་ནི། ང་ལུ་ཡོན་ཏན་ཡོད་དམ་མེད་ཀྱི་ལོ་རྒྱུས་སླབ་སྦེ་ག་ཅི་འབད་ནི། ང་གི་ཡོན་ཏན་འདི་མི་སེར་འདི་ཚུ་གིས་གོ་འོངམ་ད་ལུ་མི་སེར་འདི་ཚུ་གི་རྒྱུད་ལུ་ཡང་གཟུགས་ཁ་ལུ་ཡང་བ་སྤུ་ལྡང་ཞིནམ་ལས་སྐྱེ་ཚུགས་པའི་གི་དགའ་བ་སྐྱེ་ཚུགས་པའི་གི་ཡོན་ཏན་ང་ལུ་ཡོད་པས་ཟེར། ད་ཨ་ནི་སྦེ་བདག་གསར་པ་འདི་གིས་བདག་རྙིང་པ་འདི་ལུ་ཡང་མར་སྨད་ར་བཏང་ཞིནམ་ལས་ད་བདག་གསར་པ་འདི་གིས་ང་རྒྱལ་སྒོམ་མས། ཅི་སྟེ་འདི་ལ་བརྙས་ཡོད་ཀྱང་། གལ་ཏེ་ང་ཡིས་ལས་བྱས་ན། འདི་ལ་འཚོ་བ་ཙམ་བྱིན་ནས། བདག་གི་སྟོབས་ཀྱིས་དེ་བླང་བྱ། གལ་སྲིད་ཟེར་མི་ཅི་སྟེ་ཟེར་གལ་སྲིད་ག་དེམ་ཅིག་སྦེ་ཟེར། འདི་ལ་བརྙས་ཡོད་ཀྱང་ཟེར་ག་ལས་བདག་རྙིང་པ་འདི་ལུ་ཡང་རྒྱུ་ནོར་ལོངས་སྤྱོད་དུམ་གྲ་ཅིག་ཐོབ་སྟེ་ཡོད་དེ་གི་འབད་ས་ཅི་རུང་། གལ་ཏེ་ང་ཡིས་ལས་བྱས་ན་ཟེར་ཨ་ནི་སྐབས་སུ་གལ་སྲིད་ཁོ་གིས་ང་གིས་སླབ་མི་འདི་ཉན་ང་གིས་ལཱ་འདི་འབད་ད་པ་ཅིན། འདི་ལ་འཚོ་བ་ཙམ་བྱིན་ནས་ཟེར་བདག་རྙིང་པ་འདི་ལུ་ཡང་ལྟོ་མ་བཀྱེས་ཙམ་ཅིག་གཟུགས་སྟོབས་མ་ཐེམ་ཙམ་ཅིག་ཁ་མ་སྐོམ་ཙམ་ཅིག་གི་འཚོ་བ་གི་རྒྱུ་ནོར་ལོངས་སྤྱོད་འདི་ཕར་བྱིན་ཞིནམ་ལས་བདག་གི་སྟོབས་ཀྱིས་དེ་བླང་བྱ་ཟེར་ག་ལས་ད་ཁོ་ལུ་གཞན་རྒྱུ་ནོར་ལོངས་སྤྱོད་ལྷག་མ་ལྷག་མཇུག་ཡོད་མི་འདི་ཚུ་ག་ར་ང་གི་སྟོབས་དབང་འཛིན་གྱི་ཐོག་ལས་སྦེ་ཚུར་བླང་ནི་གསུངས་མས། དེ་ནས་དེ་ལས་ཉམས་བྱ་ཞིང་། བདག་གིས་སྣོད་དང་རྟག་སྦྱར་བྱ་ཟེར་ག་ལས། ད་ཨ་ནི་འབད་ཞིནམ་ལས་བདག་རྙིང་པ་འདི་ནི་ནམ་ར་འབད་རུང་བདེ་བ་ལས་ཉམས་ཟེར་བ་ཅིན་ད་བདེ་བ་མེད་པ། བདག་གིས་སྣོད་དང་ཟེར་ག་ལས་བདག་གསར་པ་ང་གིས་བདག་རྙིང་པ་འདི་ལུ་ཕར་གནོད་པ་བསྐྱལ་ཞིནམ་ལས་དེ་ཡང་ཚར་གཅིག་དང་གཉིས་མེན་པར་འབད་ཞིནམ་ལས་དུས་ནམ་ར་འབད་རུང་ད་གནོད་པ་བསྐྱལ་ཏེ་གི་དེ་སྦེ་འགྱོ་ནི་གསུངས་མས། ཨ་ནི་སྦེ་འབད་ཞིནམ་ལས་བདག་གསར་པ་འདི་གིས་བདག་རྙིང་པ་འདི་ལུ་ཡང་ང་རྒྱལ་སྒོམ་འོངམ་ད་ལུ་བདག་རྙིང་པ་གི་རྒྱུད་ལུ་ཧེ་མ་ང་རྒྱལ་ཡོད་མི་འདི་མར་སྤང་འགྱོཝ་ཨིན་ཟེར་ཞུ་ནི་ལགས། ཨ་ནི་འབད་ནི་དེ་གིས་རང་གི་རྒྱུད་ལུ་ཧེ་མ་ཡོད་པའི་གི་ང་རྒྱལ་འདི་ད་སྤང་དགོཔ་འདྲཝ་བཟུམ་ཅིག་འབད་བ་ཅིན་ད་རང་གི་ཧེ་མ་ང་རྒྱལ་ག་ལུ་འབད་ཡི། ཨ་ནི་མི་དང་གཅིག་ཁར་ལུ་རང་ཨེགསི་ཅེནཇ་འབད་ཞིནམ་ལས་ད་རང་གིས་རང་ལུ་ཡང་ད་ ད་ང་རྒྱལ་གོམས་འོང་པ་ཅིན་ད་རང་གི་རྒྱུད་ལུ་ཡོད་པའི་གི་ང་རྒྱལ་དེ་མར་སྐྱེ་མར་ག་ཅི་ལུ་ཉམས་འགྱོ་ཡི་ཟེར་ན་ད་ང་རྒྱལ་དེ་མེདཔ་དེ་སྦེ་འགྱོཝ་ཨིན་ཟེར་ཞུ་ནི། ཡ། ད་ཨ་ནེམ་ཅིག་གིས་ད་ང་རྒྱལ་སྒོམ་ཚུལ་དེ་ཞུ་ཚར་ཡི་ལགས། ད་གཉིས་པ་ད་དེ་ཡི་འཐད་པ་ཟེར། ད་ཅི་ཡང་གོང་ལུ་ཡང་ད་སྒོམ་ཚུལ་དངོས་དང་དེ་ཡི་འཐད་པ་ཟེར། ད་སྒོམ་ཚུལ་དངོས་བཤད་འོངམ་ད་ལུ་ཕྲག་དོག་འགྲན་སེམས་ང་རྒྱལ་སྒོམ་ཚུལ། ད་ཨ་ནི་གསུམ་ཆ་ར་ཞུ་ཚར་ཡི། ད་གཉིས་པ་དེ་ཡི་འཐད་པ་ཟེར་ག་ལས་ད་གསར་པ་དེ་གིས་ད་རྙིང་པ་དེ་ལུ་ཡང་ད་ཨ་ནི་གསུམ་གྱི་ང་རྒྱལ་ཕྲག་དོག་འགྲན་སེམས་སྒོམ་མི་དེ་འཐད་ཏོག་ཏོ་ཨིན། ནོར་བ་མེད་ཟེར་མི་གི་སྐོར་དེ་མར་བསྟན་ནི་ཨིན་པས། དེ་ཡིས་བྱེ་བྲག་ཐམས་ཅད་དུ། འཁོར་བ་དག་ལ་གནོད་པ་བྱེད་ཟེར། ད་གསར་པ་དེ་གིས་ད་རྙིང་པ་དེ་ལུ་ཡང་དེ་ཚུན་ཚོད་ཀྱི་ད་ཕྲག་དོག་འགྲན་སེམས་ང་རྒྱལ་འབད་དགོ་པའི་གི་རྒྱུ་མཚན་ག་ཅི་ཨིན་ན་ཟེརཝ་ད་ལུ་དེ་ཡི་བྱེ་བྲག་ཐམས་ཅད་དུ་ཟེར་ག་ལས་ད་རྙིང་པ་དེ་གིས་ཟེརཝ་མས། ད་རྙིང་པ་དེ་གིས་བྱེ་བྲག་ཐམས་ཅད་དུ་ཟེར་ག་ལས་ད་ཡུལ་དུས་གནས་སྐབས་ཕར་གཅིག་དང་གཉིས་མེན་པར་འབད་ཞིནམ་ལས་བྱེ་བྲག་འབད་ཞིནམ་ལས་འཁོར་བ་དག་ལ་གནོད་པར་བྱེད། ཁམས་གསུམ་འཁོར་བའི་གི་ནང་ན་ལུ་ད་གསར་པ་ང་ལུ་ཁོ་གིས་ཧེ་མ་གནོད་པ་བསྐྱལ་བསྐྱལཝ་ཨིན། དེ་འབད་ནི་དེ་གིས་ད་ད་ལྟོ་ང་གིས་ད་རྙིང་པ་དེ་ལུ་ཡང་གནོད་པ་བསྐྱལ་ཞིནམ་ལས་ད་དེ་སྦེ་འབད་བ་དེ་མ་བཏུབ་རྩ་དང་པོ་ལས་མེདཔ་ཨིན་ཟེརཝ་མས། ད་གསུམ་པ་དོན་བསྡུ་བ་བཤད་པ། ད་འདི་ལུ་ཡང་བདག་གཞན་བརྗེ་བ་མ་བསྒོམས་པའི་གི་ཉེས་དམིགས། བསྒོམས་པའི་གི་ཕན་ཡོན། དེ་ལྟར་གདམས་པ་ཟེར་དོན་ཚན་གསུམ་འདུག། ད་དང་པོ་མ་བསྒོམས་པའི་གི་ཉེས་དམིགས་འདི་མས། ཡིད་ཁྱོད་རང་འདོད་བྱེད་འདོད་པས། བསྐལ་པ་གྲངས་མེད་འདས་གྱུར་ཀྱང་། ངལ་བ་ཆེན་པོ་དེ་ལྟ་བུས། ཁྱོད་ཀྱི་སྡུག་བསྔལ་འབའ་ཞིག་སྒྲུབ། ཟེར། ད་ཨ་ནཱ་ལས་མར་ད་བདག་དང་གཞན་ཟེར་མི་འདི་ད་སྔར་ག་ཨིན་པས་རྣལ་མ་སྦེ་ར་གོ་འགྱོ་ནི་ཨིན། ཕར་དང་ཚུར་ཨེགསི་ཅེནཇ་འབད་དགོཔ་མེད། ཨེགསི་ཅེནཇ་འབད་ནི་གི་སྐོར་འདི་ཞུ་ཚར་ཡི། ད་ཨེགསི་ཅེནཇ་འབད་མ་དགོ་པར་བདག་ཟེརཝ་ད་ལུ་རང་ལུ་ར་གོ། གཞན་ཟེརཝ་ད་གཞན་ཕ་རོལ་པོ་ར་གོ་སྟེ་གི་སྦེ་ད་ག་ཨིན་པས་གོ་བ་ལེན་ནི་ཨིན། བདག་གཞན་གྱི་དུས་ཨ་ནཱ་ཚིག་གི་དོན་དག་འདི་ཚུ་ག་ར་ད། ད་ཡིད་ཁྱོད་རང་དོན་བྱེད་འདོད་པས། བསྐལ་པ་གྲངས་མེད་འདས་གྱུར་ཀྱང་ཟེར་ག་ལས་སེམས་ཁྱོད་ཀྱིས་ཟེརཝ་མས། རང་དོན་བྱེད་འདོད་པས་ཟེར་ག་ལས་རང་གི་དོན་དག་གི་དོན་ལུ་ཡང་འདོད་ཡོན་གྱི་ཆོས་འདི་ཚུ་སྒྲུབ་པར་འདོད་པ། དེ་ལས་བརྟེན་ཏེ་གི་སྦེ་བསྐལ་པ་གྲངས་མེད་འདས་གྱུར་ཀྱང་ཟེར་སྒྲུབ་པའི་གི་འདོད་པའི་གི་བསམ་པ་གིས་འབད་ཞིནམ་ལས་དུས་ཡུན་བསྐལ་པ་གྲངས་ཁ་མ་ཆོདཔ་ཅིག་ཡར་སོང་སྟེ་འབད་ས་ཅི་རུང་ངལ་བ་ཆེན་པོ་དེ་ལྟ་བུས་ཟེར་ག་ལས་དཀའ་ངལ་ཆེན་པོ་ཅིག་གིས་སྦེ་དཀའ་ངལ་ཆེན་པོ་དེ་ལྟ་བུའི་ངལ་བ་ཆེན་པོ་ཨ་ནི་བཟུམ་གྱིས་འབད་ཞིནམ་ལས་ཁྱོད་ཀྱི་སྡུག་བསྔལ་འབའ་ཞིག་སྒྲུབ་ཟེར། སེམས་ཁྱོད་ཀྱི་དེ་སྡུག་བསྔལ་ཁོ་ན་སྒྲུབ་སྟེ་གི་དོན་དུ་མ་གཏོགས་གཅིག་པོ་ལུ་ཡང་དེ་བདེ་བ་རྩ་དང་པོ་ལས་ར་མ་གྲུབ་པས། དགེ་བ་རྩ་དང་པོ་ལས་ར་མ་གྲུབ་པས་ཟེརཝ་མས། ག་ཅི་སྦེ་ཟེརཝ་ད་ལུ་ནམ་ར་འབད་རུང་རང་གི་དོན་དག་དེ་སྒྲུབ་དགོ་པས་སྒྲུབ་དགོ་པས་ཟེར་ད་ཨ་ནི་སྦེ་དུས་ཚོད་དེ་བསྐྱལ་ཏེ་གི་ཡར་སོ་ནུག། དེ་ལས་བརྟེན་ཏེ་གི་སྦེ་ཁྱོད་ཀྱིས་ད་ལྟོ་ཚུན་ཚོད་ཀྱི་རིང་ལུ་ཡང་སྡུག་བསྔལ་འབའ་ཞིག་སྡུག་བསྔལ་ཁོ་ན་སྒྲུབ་སྟེ་གི་དོན་དུ་མ་གཏོགས་གཅིག་པོ་ལུ་དེ་ཁྱོད་ཀྱིས་བདེ་བ་རྩ་དང་པོ་ལས་ར་མ་གྲུབ་པས། དེ་དགེ་བ་གཞན་དོན་འདི་ཚུ་རྩ་དང་པོ་ལས་ར་མ་གྲུབ་པས་ཟེརཝ་མས། ད་ཨ་ནི་དེ་བདག་གཞན་བརྗེ་བ་མ་བསྒོམས་པའི་གི་ཉེས་དམིགས་དེ་ཨ་ནི། ད་བདག་གཞན་བརྗེ་བ་དེ་མ་བསྒོམས་པ་ཅིན་ཉེས་དམིགས་ཨ་ནི་སྦེ་འོང་ནི་ཡོད་ཟེར། ག་དེ་སྨོ། ད་ཁ་ཙ་ཡར་གོང་ལུ་ཡང་ག་དེ་སྦེ་ཐོན། ཁ་ཙ་ཁ་ཉིནམ་གི་ནང་ན་ལུ་སྨོ་ཤིག། འཇིག་རྟེན་བདེ་བ་ཇི་སྙེད་པ། དེ་ཀུན་གཞན་བདེ་འདོད་ལས་བྱུང་། འཇིག་རྟེན་སྡུག་བསྔལ་ཇི་སྙེད་པ། དེ་ཀུན་རང་བདེ་འདོད་ལས་བྱུང་ཟེར་ཐོན་ཡོདཔ་སྨོ། ཨ་ནི་འབད་ནི་དེ་གིས་ཨ་ནཱ་སེམས་ཁྱོད་རང་དོན་བྱེད་འདོད་པས་ཟེར། སེམས་ཁྱོད་ཀྱིས་རང་གི་དོན་དག་སྒྲུབ་དགོ་མནོ་སྟེ་གི་འབད་ཞིནམ་ལས་དུས་ཡུན་བསྐལ་པ་གྲངས་ཁ་མ་ཆོདཔ་ཅིག་ཡར་སོང་སྟེ་འབད་ས་ཅི་རུང་དེ་ཚར་ཏེ་གི་འབད་ས་ཅི་རུང་ངལ་བ་ཆེན་པོ་དཀའ་ངལ་ཆེན་པོ་ཨ་ནི་བཟུམ་གྱིས་འབད་ཞིནམ་ལས་ཁྱོད་ཀྱི་སྡུག་བསྔལ་འབའ་ཞིག་སྒྲུབ། སེམས་ཁྱོད་ཀྱིས་ད་ལྟོ་ཚུན་ཚོད་ཀྱི་བར་ན་ལུ་སྡུག་བསྔལ་ཁོ་ན་སྒྲུབ་སྟེ་གི་དོན་དུ་མ་གཏོགས་གཅིག་པོ་ལུ་ད་བདེ་བ་ཅིག་རྩ་དང་པོ་ལས་ར་མ་གྲུབ་པས་ཟེར་གསུངས་མས། འོང་ཡ། ད་ཨ་ནེམ་ཅིག་གིས་བདག་གཞན་བརྗེ་བ་མ་བསྒོམས་པའི་གི་ཉེས་དམིགས་དེ་ཨིན། ད་གཉིས་པ་བསྒོམས་པའི་གི་ཕན་ཡོན། བདག་གཞན་བརྗེ་བ་བསྒོམས་པའི་གི་ཕན་ཡོན། དེ་ལྟར་ངེས་པར་གཞན་དག་གི། དོན་ལ་རབ་ཏུ་འཇུག་བགྱིད་དང་། ཐུབ་པའི་བཀའ་ནི་མི་བསླུ་བས། དེ་ཡི་ཡོན་ཏན་ཕྱིས་མཐོང་འགྱུར། གལ་ཏེ་ཁྱོད་ཀྱིས་སྔ་དུས་སུ། ལས་འདི་བྱས་པར་གྱུར་ན་ནི། སངས་རྒྱས་ཕུན་སུམ་དེ་མིན་པ། གནས་སྐབས་དེ་འདྲར་འགྱུར་མི་སྲིད། ད་གོང་དུ་བཤད་པ་དེ་ལྟར་ད་བདག་གཞན་བརྗེ་བ་སྒོམ་ད་འགྲོ་སོང་ཅིག་འབད་བ་ཅིན་ཕན་ཡོན་ཨ་ནི་སྦེ་ཡོད་པ་དང་། མ་བསྒོམ་པ་ཅིན་ཉེས་དམིགས་ཨ་ནི་སྦེ་ཡོད་པ་གོང་དུ་བཤད་པ་དེ་ལྟར་ཟེར། ངེས་པར་གཞན་དག་གི་ཟེར་ག་ལས་ ད་ངེས་པར་དུ་ཡིན་གཅིག་མིན་གཅིག་གཞན་དག་གི་དོན་ལ་རབ་ཏུ་འཇུག་གི་དང་ཟེར་བ་ལས་བདག་གཞན་བརྗེ་བའི་གི་སྒོ་ལས་འབད་ཞིནམ་ལས་གཞན་ཕ་རོལ་པོའི་གི་དོན་ལུ་རབ་ཏུ་འཇུག་གི་དང་ཟེར་བ་ལས་ད་ལེགས་ཤོམ་སྦེ་འཇུག་དགོ་གསུངསམ་མས། ལེགས་ཤོམ་སྦེ་འཇུག་ཤིག་ཟེར། ཁྱོད་ཀྱིས་ལེགས་ཤོམ་སྦེ་འབད་དགོ་སྨ་རེ། འབད་ཤིག་གསུངསམ་མས། སྐུལ་ཚིག་ཨིན་མས། ཐུབ་པའི་བཀའ་ནི་མི་བསླུ་བས། དེ་བས་ཡོན་ཏན་ཆེས་མཐོང་འགྱུར། ཐུབ་པ་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱི་བཀའ་ནི་མི་བསླུ་བས་ཟེར་བ་ཅིན་ནོར་འཁྲུལ་རྩ་དང་པོ་ལས་ར་མེད། དེ་འབདཝ་ལུ་བརྟེན་ཏེ་དེ་ཡི་ཡོན་ཏན། སངས་རྒྱས་བཅོམ་ལྡན་འདས་ཀྱིས་གསུངས་བཞག་པའི་གི་བདག་གཞན་བརྗེ་བའི་གི་ཡོན་ཏན། ཡང་ན་བདག་གཞན་མཉམ་པའི་གི་ཡོན་ཏན་ལ་སོགས་པ། ཡོན་ཏན་ཆེས་མཐོང་འགྱུར་ཟེར། བདག་གཞན་མཉམ་པ་དང་བདག་གཞན་བརྗེ་བ་དེ་གི་ཡོན་ཏན་དེ་ཕྱིས་སུ་མཐོང་བར་འགྱུར་ཟེར་ག་ལས་མཐོང་འགྱུར་ཟེར་ག་ལས་ཕྱིས་སུ་རང་ཉིད་ས་ལ་གནས་པའི་བྱང་ཆུབ་སེམས་དཔའ་ས་ཐོབ་ཀྱི་འཕགས་པའི་གི་ས་གོ་ནང་ལྷོདཔ་ད་ལུ་ཏེ་ཨ་ནི་གི་ཡོན་ཏན་དེ་རང་གིས་མཐོང་ཚུགས་གསུངསམ་མས། དེ་འབདཝ་ལུ་བརྟེན་ཏེ་ད་ལྟ་རང་གི་བདག་གཞན་བརྗེ་བའི་ཡོན་ཏན་དེ་ཚུ་དངོས་སུ་སྦེ་མཐོང་མ་ཚུགས་ཏེ་འབད་ས་ཅི་རུང་སངས་རྒྱས་བཅོམ་ལྡན་འདས་ཀྱིས་གསུངས་བཞག་པའི་གི་ལུང་དང་དེ་ཚུ་ལུ་ཡང་བཀའ་དེ་ཚུ་ལུ་ཡིད་ཆེས་པའི་གི་ཐོག་ལས་བདག་གཞན་བརྗེ་བའི་གི་ཉམས་ལེན་ལུ་འཇུག་ད་འཇུག་སྟེ་ཡར་སོངམ་ད་བཟུམ་ཅིག་འབད་བ་ཅིན་ཨ་ནི་གི་ཡོན་ཏན་དེ་ཤུལ་མ་ཁྱོད་ར་ས་ལ་གནས་པའི་བྱང་ཆུབ་སེམས་དཔའ་ཐོབ་པའི་གི་སྐབས་སུ་ལུ་ཏེ་ཡོན་ཏན་དེ་གསལ་ཏོག་ཏོ་སྦེ་ཁྱོད་ར་གིས་མཐོང་ཚུགས་གསུངསམ་མས། གལ་ཏེ་ཁྱོད་ཀྱིས་སྔ་དུས་སུ། ལས་འདི་བྱས་པར་གྱུར་ན་ནི། སངས་རྒྱས་ཕུན་སུམ་ལྡན་མིན་པའི། གནས་སྐབས་འདི་འདྲར་འགྱུར་མི་སྲིད། གལ་སྲིད་ག་དེམ་ཅིག་སྦེ་ཁྱོད་ཀྱིས་སེམས་ཁྱོད་ཀྱིས་སྔ་དུས་སུ་ཟེར་ག་ཧེ་མ་ལས་གསུངསམ་མས། ལས་འདི་བྱས་པར་གྱུར་ན་ནི་ཟེར་བདག་གཞན་མཉམ་པའི་གི་ལས་དང་བདག་གཞན་བརྗེ་བའི་གི་ལཱ་འདི་བྱས་པར་གྱུར་ན་ཟེར་བ་ཅིན་འབད་དཔ་འདྲཝ་བཟུམ་ཅིག་འབད་བ་ཅིན་སངས་རྒྱས་ཕུན་སུམ་ལྡན་མིན་པའི། གནས་སྐབས་འདི་འདྲར་འགྱུར་མི་སྲིད་ཟེར་ག་ལས་སངས་རྒྱས་ཀྱི་མཚན་ཕུན་སུམ་ཚོགས་པའི་གི་ད་བདེ་བ་མ་ཡིན་པ་ད་ལྟ་སྡུག་བསྔལ་གྱི་གནས་སྐབས་ཨ་ནི་བཟུམ་འདི་རྩ་དང་པོ་ལས་ར་འགྱུར་མི་སྲིད་ཟེར། ད་ལྟ་གནས་སྐབས་རང་ལུ་ཡང་སྡུག་བསྔལ་མྱོང་སྟེ་ཡོད་མི་དེ་སེམས་ཁྱོད་ཀྱིས་ཧེ་མ་བདག་གཞན་མཉམ་པ་དང་བདག་གཞན་བརྗེ་བའི་གི་ལཱ་དེ་མ་འབད་བ་ལུ་བརྟེན་ཏེ་ད་ལྟ་ཏེ་ད་སྡུག་བསྔལ་ཨ་ནི་བཟུམ་མྱོང་དགོཔ་ཐོན་པས། ཧེ་མ་ཁྱོད་ཀྱིས་བདག་གཞན་མཉམ་པ་བདག་གཞན་བརྗེ་བའི་གི་ལཱ་དེ་འབད་དཔ་འདྲཝ་བཟུམ་ཅིག་འབད་བ་ཅིན་ཏེ་ད་ལྟ་ནམ་ར་འབད་རུང་སངས་རྒྱས་ཀྱི་མཚན་ཕུན་སུམ་ཚོགས་པའི་གི་བདེ་བ་ལུ་ཡང་ལོངས་སུ་སྤྱོད་དེ་སྡོད་ནི་མ་གཏོགས་ཅིག་འབད་རུང་ད་ཨ་ནི་བཟུམ་གྱི་སྡུག་བསྔལ་དེ་ང་མྱོང་དགོཔ་ར་མེད་གསུངསམ་མས། དཔེ་འབད་བ་ཅིན་ནམ་རྒྱུན་དུ་དེ་སྦེ་སླབ་ནི་ཡོདཔ་སྨོ། ཧེ་མ་ལས་ཁྱོད་ཀྱིས་ཏེ་ད་ལཱ་འདི་ལེགས་ཤོམ་ཅིག་འབད་དཔ་འདྲཝ་བཟུམ་ཅིག་འབད་བ་ཅིན་ད་ལྟོ་ཁྱོད་ལུ་དེ་བཟུམ་སྦེ་གི་དཀའ་ངལ་ཐོན་དགོཔ་མེད་མེན་ན། ཨ་ནི་ད་ལྟོ་ཁྱོད་ཀྱི་དཀའ་ངལ་ཐོན་མི་དེ་ཧེ་མ་ཁྱོད་ཀྱིས་ལཱ་ལེགས་ཤོམ་མ་འབད། མནོ་བསམ་ལེགས་ཤོམ་མ་བཏང་བ་ལུ་བརྟེན་ཏེ་ཨིན། ཨིན་པ། དཔེ་ཅིག་བཞག་པ་ཅིན་མི་དེ་ཆང་འཐུང་སྟེ་གི་སྦེ་ན་སྟེ་ཤི་རནམ་ད་ལྷོདཔ་ད་ལུ་ཕ་མ་གིས་དེ་ཚུ་ག་དེ་སླབ་སྨོ། བུ་ཧེ་མ་ལས་ང་བཅས་ཀྱིས་སླབ་ཅི་ཆང་དེ་མ་འཐུང་ཟེར། ཧེ་མ་ལས་ར་ཁྱོད་ཀྱིས་ཆང་དེ་ཤུགས་མ་ཐེབས་པར་འགོ་དེ་མ་བཙུགས་པར་ཨ་ནི་སྦེ་འབད་དཔ་འདྲཝ་བཟུམ་ཅིག་འབད་བ་ཅིན་ད་ལྟའི་གི་དུས་སུ་ལུ་ཁྱོད་གནས་སྟངས་ཨ་ནི་བཟུམ་ཅིག་ལུ་ཐུག་དགོཔ་མི་ཐོན་པ། དེ་འབདཝ་ད་ང་བཅས་ཀྱིས་སླབ་ད་ལུ་ཁྱོད་ཀྱིས་རྩ་དང་པོ་ལས་ཉན་མ་བཏུབ། ཆང་དེ་འཐུང་། ད་ད་ལྟོ་ཁྱོད་ལུ་ཡང་ཨ་ནི་བཟུམ་གྱི་གནས་སྟངས་ནང་ལྷོད་ཅི་ཟེར་ཨ་ནི་སྦེ་སླབ་འབད་དོ་སྨོ། དཔེ་ཨ་ནི་བཟུམ་སྦེ་ཨིན། སེམས་ཁྱོད་ཀྱིས་ཏེ་ཧེ་མ་ལས་ར་བདག་གཞན་མཉམ་པའི་གི་བྱ་བ་བདག་གཞན་བརྗེ་བ་དེ་ཚུ་འབད་དཔ་འདྲཝ་བཟུམ་ཅིག་འབད་བ་ཅིན་ད་ལྟོའི་གི་གནས་སྐབས་ལུ་ཡང་འཁོར་བ་ནང་ལུ་ད་ཨ་ནི་བཟུམ་གྱི་སྡུག་བསྔལ་མྱོང་སྟེ་གི་སྦེ་སྡོད་དགོཔ་མི་ཐོན་པ། དེ་འབདཝ་ད་ཁྱོད་ཀྱིས་དེ་ཚུ་མ་འབད་བ་ལུ་བརྟེན་ཏེ་ཏེ་ད་ལྟོ་ཨ་ནཱ་བདེ་བ་ལོངས་སྤྱོད་ཕུན་སུམ་ཚོགས་པ་མ་ཐོབ། ཏེ་སྡུག་བསྔལ་རྐྱང་རྐྱང་མྱོང་སྟེ་གི་སྦེ་སྡོད་དགོཔ་ཐོནམ་མེན་ན་གསུངསམ་མས། འོང་ཡ། ད་ཨ་ནི་འབདཝ་ད་ལུ་ད་སྒོམ་པའི་གི་ཕན་ཡོན། ད་བདག་གཞན་མཉམ་པ་བདག་གཞན་བརྗེ་བ་སྒོམ་དཔ་འདྲཝ་བཟུམ་ཅིག་འབད་བ་ཅིན་ད་ཕན་ཡོན་ཨ་ནི་དེ་ཚུ་ཡོད། མ་སྒོམ་པ་ཅིན་ཉེས་དམིགས་ཨ་ནི་སྦེ་ཡོད་གསུངསམ་མས། དེས་ན་བརྗེ་བར་གདམས་པ་ད་གསུམ་པ། ད་དེ་འབད་ནི་དེ་གིས་ད་བདག་གཞན་བརྗེ་བ་སྒོམ་པ་ཅིན་ཕན་ཡོན་ཨ་ནི་སྦེ་ཡོད་པས། དེ་འབདཝ་ལུ་བརྟེན་ཏེ་གི་སྦེ་ད་བདག་གཞན་བརྗེ་བ་ཟེར་མི་དེ་ངེས་པར་དུ་ཉམས་ལེན་འབད་དགོ་སྨ་རེ་ཟེར་བའི་བསླབ་བྱ་ཨིན་མས། དེ་བས་འདི་ལྟར་གཞན་དག་གི། ཁུ་བ་ཁྲག་གི་ཐིགས་པ་ལ། ཁྱོད་ཀྱིས་ངར་འཛིན་བྱེད་པ་ལྟར། དེ་བཞིན་གཞན་ལ་བསྒོམ་པར་གྱིས། རྒྱུ་མཚན་དེ་འབདཝ་ལུ་བརྟེན་ཏེ་དེ་བས། རྒྱུ་མཚན་དེ་འབདཝ་ལུ་བརྟེན་ཏེ་དེ་ལྟར་གཞན་དག་གི་ཟེར་ག་ལས། ད་དཔེར་ན་རང་ལས་ཐ་དད་པར་གྱུར་པའི་གི་གཞན་ཕ་མ། ཕ་མ་དེ་རང་ལས་ཐ་དད་པ་འབད་དོ་སྨོ། རང་ལས་གཞན་འབད་དོ་སྨོ། རང་ལས་སོ་སོ་འབད་དོ་སྨོ། ད་ཕ་མ་གཞན་གཉིས་ཀྱིས་རང་གི་ཕ་མ་གཉིས་ཀྱིས་སྦེ་ཁུ་བ་ཁྲག་གི་ཐིགས་པ་ལ་ཟེར་ག་ལས། ད་ཕ་ཡི་ཁུ་བ་དང་མ་ཡི་ཁྲག་གི་ཐིགས་པ་གིས་འབད་ཞིནམ་ལས་ད་ལྟོ་ང་བཅས་ཀྱི་གཟུགས་ཀྱི་ཕུང་པོ་དེ་གྲུབ་གྲུབ་འབད་དོ་སྨོ། ད་ནི་གཟུགས་ཀྱི་ཕུང་པོ་འདི་ལུ་ཡང་ཏེ་ད་ངོ་མ་འབད་བ་ཅིན་ཕ་ཡི་ཁུ་བ་དང་མ་ཡི་ཁྲག་དེ་ཨིན། ད་ནི་གཟུགས་ཀྱི་ཕུང་པོ་འདི་ང་ཨིན་ན་ཟེར་བ་ཅིན་ང་འདི་མེན། ངོ་མ་འབད་བ་ཅིན་དཔྱད་པ་བཏང་བལྟ་བ་ཅིན་ང་ཟེར་མི་འདི་རྩ་དང་པོ་ལས་ར་མེད། མ་ མ་གྲུབ་པ་ཨིན། ཨིན་དེ་གིས་འབད་ས་ཅི་རུང་ཚེ་རབས་འཁོར་བ་ཐོག་མ་མེད་པ་ཚེ་ད་ལྟ་གི་བར་དུ་ལུ་ཨ་ནི་ཕའི་ཁུ་བ་དང་མ་ཡི་ཁྲག་གི་ཐིགས་པ་འདི་ལུ་ཡང་ནམ་ར་འབད་རུང་ང་ཨིན་ང་ཨིན་ང་ཨིན་ཟེར་བའི་གི་གོམས་གཤིས་ཐེབས་སོང་བ་ལུ་བརྟེན་ཏེ་ཨ་ནི་འདི་ལུ་ཡང་ང་ཟེར་མནོ་བསམ་བཏང་ཚུགས་དོ་བཟུམ་སྦེ་གསུངས་མས། ཁུ་བ་ཁྲག་གི་ཐིགས་པ་ལ། ཁྱོད་ཀྱི་སེམས་ཁྱོད་ཀྱིས་ངར་འཛིན་བྱེད་པ་ལྟར་ཟེར། ང་ཨིན་ཟེར་ང་ར་གི་ཨིན་ཟེར་ངར་འཛིན་འབད་ཚུགས་དོ་བཟུམ་སྦེ། དེ་བཞིན་གཞན་ལ་ཡང་གོམས་པར་གྱིས། དཔེ་དེ་བཟུམ་སྦེ་གཞན་ཕ་རོལ་པོ་འདི་ལུ་ཡང་ང་ཨིན་ངའི་ཨིན་ཟེར་གོམས་ད་དེ་བ་ཅིན་འབད་ཚུགས་དགོ་ཟེར། འབད་མ་ཚུགས་ག་ནི་ཡང་མེད་ཟེར་གསུངས་མས། ཨིན་པ། ད་དཔེར་ན་ནི་ལགཔ་འདི་ཏེ་ངའི་ལགཔ་ཡང་མེན། ང་ཁོ་ར་མེད་པ་ལུ་བརྟེན་ཏེ་ཏེ་ངའི་ལགཔ་ཟེར་ག་ཏེ་ཨིན་རུང་ཡང་ང་བཅས་ཚེ་རབས་འཁོར་བ་ཐོག་མ་མེད་པ་ནས་གོམས་གཤིས་ཐེབས་སོང་བ་ལུ་བརྟེན་ཏེ་ངའི་ལག་པ་ངའི་མགོ་ངའི་རྐངམ་ཟེར་ང་ཟེར་ཨ་ནི་བཟུམ་གྱི་ང་དང་ངའིར་འཛིན་པ་ཤུགས་སྦེ་འདུག་གོ་ཤིག། དེ་ག་ཅི་ལས་བརྟེན་ཏེ་གི་སྨོ། གོམས་གཤིས་ཐེབས་སོང་བ་ལུ་བརྟེན་ཏེ་འོང་མི་བདག་འཛིན་མ་རིག་པ། ད་ཨ་ནི་བཟུམ་སྦེ་ར་ཏེ་གཞན་ཕ་རོལ་པོ་འདི་ལུ་ཡང་ངའི་ལག་པ་ངའི་རྐང་པ་ང་ཨིན་ཟེར་གོམས་ཏེ་ཡར་སོང་པ་ཅིན་ཏེ་བདག་གཞན་བརྗེ་བའི་གི་བྱ་བ་བདག་གཞན་བརྗེ་བའི་གི་ཉམས་ལེན་འབད་མ་ཚུགས་ག་ཅི་ཡང་མེད་ཟེར་གསུངས་མས། ད་ཨ་ནེམ་ཅིག་གིས་ད་བསམ་པ་ཟེར་མི་འདི་ཞུ་ཚར་ཡི། ད་གཉིས་པ་སྦྱོར་བ་བཤད་པའི་དེ་སྐབས་མས། ད་བསམ་པ་བདག་གཞན་བརྗེ་བ་འདི་ལུ་ཡང་བསམ་པ་དང་སྦྱོར་བ་ཟེར་གཉིས་ཡོད་ས་ལས་ད་བསམ་པ་དེ་ཞུ་ཚར་ཡི། ད་གཉིས་པ་སྦྱོར་བ་བཤད་པ། སྦྱོར་བ་བཤད་པ་འདི་ལུ་ཡང་སྦྱོར་བ་སྒྲུབ་ཚུལ་དང་སྦྱོར་བའི་སེམས་དབང་དུ་བྱ་བ་ཟེར། དང་པོ་སྦྱོར་བ་སྒྲུབ་ཚུལ་འདི་ལུ་ཡང་གཞན་ལ་ཕན་པར་བྱ་བ། བདག་ལ་གཅེས་འཛིན་སྤང་བ། དོན་བསྡུ་བ་ཟེར་དོན་ཚན་གསུམ་འདུག། དང་པོ་གཞན་ལ་ཕན་པར་བྱ་བ་དེ། ད་གཞན་ཕ་རོལ་པོ་ལུ་ཡང་ད་ཕན་པའི་གི་བྱ་བ་ཕན་པའི་གི་ལཱ་དེ་འབད་དགོ་ཟེར་གསུངས་མས། ད་འདི་སྟོན་པའི་གི་གཞུང་ག་ནང་ལས་མར། གཞན་གྱི་ལྟོ་ཆེན་བྱས་ནས་ནི། བདག་གི་ལུས་ལ་ཅི་སྣང་བ། དེ་དང་དེ་ཉིད་འཕྲོག་བྱེད་ནི། ཁྱོད་ཀྱིས་གཞན་ལ་ཕན་པར་སྤྱོད་ཟེར། ད་ཨ་ནི་འདི་ད་ལཱ་དངོས་སུ་སྦེ་མར་གཞན་ལུ་ཕན་པའི་གི་ལཱ་དངོས་སུ་འབད་ནི་འདི་ཨིན། གཞན་གྱི་ཟེར་དང་པ་ར་གཞན་ཕ་རོལ་པོ་གི་དོན་དག་ཟེར། གཞན་གྱི་ཟེར་བ་གཞན་ཕ་རོལ་པོ་གི་དོན་དག་ལྟོ་ཆེན་བྱས་ནས་ཟེར་བ་གཞན་ཕ་རོལ་པོ་གི་དོན་དག་ཆེན་པོ་འདི་ཚུ་ལུ་ཡང་བརྟག་ཞིང་ལེགས་ཤོམ་སྦེ་དཔྱད་ཞིནམ་ལས་ལྟོ་ཆེན་ཟེར་བ་ཅིན་དཔྱད་པ་བཏང་བའི་དོན་དག་ཨིན། གཞན་ཕ་རོལ་པོ་གི་དོན་དག་སྒྲུབ་དགོ་ག་ཅི་འདུག། ཨ་ནི་ལུ་ཡང་དཔྱད་པ་ལེགས་ཤོམ་སྦེ་བཏང་ཞིནམ་ལས་བདག་གི་ལུས་ལ་ཅི་སྣང་བ། རང་གི་གཟུགས་ལུ་ཡང་ག་ཅི་མཐོངམ་སྨོ་ག་ཅི་འདུག། ཨ་ནི་ག་ཅི་མཐོང་དེ་གིས་འབད་ས་ཅི་རུང་དེ་དང་དེ་ཉིད་འཕྲོག་བྱེད་ནི། ཨ་ནི་འདི་ཚུ་ག་ར་འཕྱོག་ཞིནམ་ལས་ཁྱོད་ཀྱིས་གཞན་ལ་ཕན་པར་སྤྱོད། སེམས་ཁྱོད་ཀྱིས་གཞན་ཕ་རོལ་པོ་འདི་ལུ་ཡང་ཕན་པའི་གི་ལཱ་འབད་དགོ་ཟེར་གསུངས་མས། ད་དཔེར་ན་གཞན་ཕ་རོལ་པོ་ད་ལྟོ་ཅིག་བཀྱེས་སྡོད་པ་ཅིན་ཏེ་རང་ལུ་ཡང་བཞེས་སྒོ་ཅིག་ཡོད་པ་ཅིན་ཨ་ནི་འཕྱོག་ཞིནམ་ལས་ཕར་གཞན་ཕ་རོལ་ལུ་བྱིན། གཞན་ཕ་རོལ་པོ་གཅེར་བུ་ཅིག་འཐོན་ཏེ་གི་སྦེ་བྱང་སྟེ་སྡོད་པ་ཅིན་རང་གི་གཟུགས་ཁ་ལུ་ཡང་གོ་ལ་ཡོད་པ་ཅིན་གོ་ལ་ཕུད་དེ་གི་སྦེ་གཞན་ལུ་བྱིན། རང་གཞན་ཕ་རོལ་པོ་ཁ་ཅིག་སྐོམ་སྟེ་སྡོད་ས་མཐོང་པ་ཅིན་ཏེ་རང་ལུ་ཆུ་ཅིག་ཡོད་པ་ཅིན་དེ་ཡང་ཕར་གཞན་ལུ་བྱིན། ཨ་ནི་སྦེ་འབད་དགོ་གསུངས་མས། ད་གཉིས་པ་བདག་གཅེས་འཛིན་ལ་སྤང་བ། བདག་གཅེས་འཛིན་སྤང་བ། བདག་གཅེས་འཛིན་སྤང་བ་ཟེར་མི་དེ་ད་ནམ་ར་འབད་རུང་རང་ལུ་ཡང་གཅེས་གཅེས་ཕངས་ཕངས་ཟེར་མི་དེ་སྤང་དགོ་གསུངས་མས། དེ་སྤང་བ་ལ་གསུམ་སྟེ། བསམ་པས་ཕྲག་དོག་བྱ་བ། སྦྱོར་བས་སྡུག་བསྔལ་ལ་སྦྱར་བ། གཉིས་ཀ་དམན་པར་བཞག་པ། དང་པོ་བསམ་པས་ཕྲག་དོག་བྱ་བ། ད་རང་མནོ་བསམ་བཏང་ཞིནམ་ལས་ད་རང་གིས་རང་ལུ་ཡང་ཕྲག་དོག་འབད་དགོ་གསུངས་མས། བདག་གིས་གཞན་ནི་མི་སྐྱིད་ལ། བདག་མཐོ་གཞན་ནི་དམའ་བ་དང་། བདག་ནི་ཕན་བྱེད་གཞན་མིན་ཞེས། བདག་ལ་ཕྲག་དོག་ཅིས་མི་བྱེད། བདག་གིས་ཟེར་བ་ཅིན་ང་རང་འདི་སྐྱིད་ཏོང་ཏོ། གཞན་ནི་མི་སྐྱིད་པ། བདག་ནི་མཐོ་བ། གཞན་ནི་དམའ་བ། བདག་ནི་ཕན་པར་བྱེད་པ། གཞན་ལ་ནི་ཕན་པར་མ་ཡིན་པ། བདག་ལ་ཕྲག་དོག་ཅིས་མི་བྱེད། ཨ་ནི་སྡོད་མི་དེ་མ་བཏུབ་ཅིག་ཨིན་སྨོ། ཝའི་དེ་སྦེ་སྡོད་པ་ཅིན་མི་བཏུབ་ཟེར་འབད་ཞིནམ་ལས་རང་གིས་རང་ལུ་ཡང་ཕྲག་དོག་དེ་སྦེ་འབད་དགོ་ཟེར་གསུངས་མས། ད་གཉིས་པ་སྦྱོར་བས་སྡུག་བསྔལ་ལ་སྦྱར་བ། བདག་ནི་བདེ་དང་བྲལ་གྱུར་ཏེ། གཞན་གྱི་སྡུག་བསྔལ་བདག་ལ་སྦྱོར། ཨ་ནི་འབདཝ་ལུ་བརྟེན་ཏེ་བདག་ནི་བདེ་དང་བྲལ་གྱུར་ཏེ། རང་ནི་བདེ་བ་དང་ཁ་བྲལ། གཞན་གྱི་སྡུག་བསྔལ་བདག་ལ་སྦྱོར་ཟེར་བ་ཅིན་གཞན་ཕ་རོལ་པོའི་གི་སྡུག་བསྔལ་དེ་ཚུར་ལེན། རང་གི་བདེ་བ་དེ་ཕར་བྱིན། ཨ་ནི་སྦེ་འབད་དགོ་གསུངས་མས། ད་གཉིས་ཀ་དམན་པར་བཞག་པ་ཟེར། བདག་གཞན་གཉིས་ཀ་དམན་པར་བཞག་པ། གང་ཚེ་འདི་ནི་ཅི་བྱེད་ཅེས། བདག་གི་སྐྱོན་ལ་བལྟ་བར་གྱིས། གཞན་གྱི་ཉེས་པ་བྱས་པ་ཡང་། རང་གི་སྐྱོན་དུ་འགྱུར་བྱེད་ལ། དུས་གང་གི་ཚེ་ཟེར། ད་འདི་ནི་ཅི་བྱེད་ཅེས་ཟེར་ག་ལས་ང་གིས་ལཱ་ག་ཅི་འབད་ཡི་ག་ཟེར་རང་གི་སྐྱོན་ལུ་ཡང་ཡང་ཡང་དཔྱད་པ་བཏང་ད་ཟེར་མས། གཞན་གྱིས་ཉེས་པ་བྱས་ན་ཡང་། རང་གི་སྐྱོན་དུ་འགྱུར་བྱེད་ལ། གཞན་ཕ་རོལ་པོ་གཅིག་གིས་ལཱ་ངན་པ་འབད་དེ་ཡར་སོ་འགྲོ་སོང་ཅིག་འབད་དེ་འབད་ས་ཅི་རུང་དེ་སྐྱོན་དེ་ང་ར་གི་སྐྱོན་ཨིན་ཟེར་ཚུར་རང་ལུ་འགྱུར་ཞིནམ་ལས་རང་གིས་ཁས་བླངས་ད་གསུངས་མས། དཔེར་ན་ཁྱོད་དང་ང་ཏེ་ད་ཕར་གཅིག་ཁར་སྦེ་འགྱོ་བའི་སྐབས་སུ་རོགས་ཀྱིས་སེམས་ཅན་ཅིག་ཁྱོད་ཀྱིས་བསད་ད་པ་ཅིན་ཏེ་སྦྱིན་བདག་དེ་གིས་མཐོང་སྦེ་སེམས་ཅན་ག་གིས་བསད་ཟེར་བ་ཅིན་བསད་ནི་དེ་ཁྱོད་ཀྱིས་བསད། དེ་འབདཝ་ད་ལུ་ང་གིས་བསད་བསདཔ་ཨིན་ཟེར་ཨ་ནི་སྦེ་ཁས་བླངས་འབད་དགོ་གསུངས་མས། རོགས་གཞན་གྱི་སྐྱོན་དེ་རང་གི་སྐྱོན་དུ་ལ་ཚུར་འགྱུར་དགོ་ཟེར། བདག་གིས་ཉེས་པ་ཆུང་བྱས་ཀྱང་། སྐྱེ་བོ་མང་ལ་རབ་ཏུ་བཤགས། དེ་ལས་རང་གིས་མ་ཤེས་མ་མཐོང་གི་དབང་གིས་སྦེ་ཉེས་པ་ཆུང་ཀུ་ཅིག་བསགས་ཏེ་གི་འབད་ས་ཅི་རུང་སྐྱེ་བོ་མང་ལ་ཟེར་བ་ཅིན་མི་ལེ་ཤ་ཅིག་ལུ་མར་སླབ་ཞིནམ་ལས་ཏེ་བཤགས་པ་ཕུལ་དགོ་གསུངས་མས། ཤོག་ཟེར་བ་ཅིན་བཤགས་པ་གི་སྐུལ་ཚིག་འདི་མས། ད་མར་བཤགས་པ་ཕུལཝ་ད་ལུ་མི་གཞན་ལུ་སླབ་ཞིནམ་ལས་བཤགས་པ་ཕུལ་དགོ་པ་སྨོ། ད་ཨ་ནི་སྐྱེ་བོ་མང་ལ་ཟེར་བ་ཅིན་མི་ལེ་ཤ་ཅིག་ལུ་སླབ་ཞིནམ་ལས་བཤགས་པ་ཕུལ་གསུངས་མས། གཞན་གྱི་གྲགས་པ་ལྷག་བརྗོད་པས། རང་གི་གྲགས་པ་ཟིལ་གྱིས་གནོན། གཞན་ཕ་རོལ་པོ་གི་གཏམ་སྙན་གྲགས་འདི་ཚུ་ཏེ་ད་གནམ་མེད་ས་མེད་ལྷག་ཏུ་མེད་པ་ཁྱད་པར་དུ་འཕགས་པ་བརྗོད་ཞིནམ་ལས་ཏེ་རང་ལུ་གྲགས་པ་ཡོད་མི་འདི་ཚུ་ག་ར་མར་ཟིལ་གྱིས་མནན་ཏེ་གི་སྦེ་མར་བཞག། བདག་ནི་བྲན་གྱི་ཐ་མ་ལྟར། འདོད་རྣམས་ཀུན་ལ་བཀོལ་བར་བགྱི། ང་ར་འདི་ནི་བྲན་གྱི་ཐ་མ་ལྟར་ཟེར་ག་ལས་བྲན་ཕོ་གཡོགཔོ་མར་ཐ་མ་ཅིག་བཟུམ་སྦེ་འབད་ཞིནམ་ལས་འདོད་རྣམས་ཀུན་ལ་ཟེར་ག་ལས་གཞན་དོན་གྱི་དོན་ཐམས་ཅད་སྒྲུབ་པའི་གི་ཆེད་དུ་ལུ་ཡང་རང་མར་གཡོགཔོ་ཐ་མ་པ་ཅིག་བཟུམ་སྦེ་བཀོལ་དགོ་གསུངས་མས། འདི་ནི་སྐྱོན་བཅས་རང་བཞིན་ཏེ། གློ་བུར་ཡོད་དེ་ཕྱིས་མི་ལྟོས། ད་འདི་ནི་སྐྱོན་དང་བཅས་པའི་གི་རང་བཞིན་ཅིག་ཨིན། སྐྱོན་ལེ་ཤ་ལྡན་པའི་གི་རང་བཞིན་ཅིག་ཨིན། གློ་བུར་ཡོན་ཏན་ཕྱིས་མི་ལྟོས། ཨ་ནི་འབདཝ་ད་ལུ་རང་ལུ་ཡང་གནས་སྐབས་ཡོན་ཏན་ཆུང་ཀུ་རེ་ཡོད་དེ་འབད་ས་ཅི་རུང་དེ་ཡོན་ཏན་གྱིས་འབད་ཞིནམ་ལས་རང་ལུ་བསྟོད་པ་སྤུ་ཙམ་ཅིག་ཡང་བཏང་ནི་མི་འོང་། དེའི་ཡོན་ཏན་ཅི་ནས་ཀྱང་། འགས་ཀྱང་མི་ཤེས་འདི་ལྟར་དགེ། ཨ་ནི་འབདཝ་ལུ་བརྟེན་ཏེ་རང་གི་ཡོན་ཏན་ཆ་ཤས་ཕྲ་མོ་ག་དེམ་ཅིག་ཡོད་དེ་འབད་ས་ཅི་རུང་འགས་ཀྱང་མི་ཤེས་ཟེར་བ་ག་གིས་ཡང་མ་ཤེས་མ་མཐོང་པར་འབད་ཞིནམ་ལས་ཏེ་སྦ་གསང་འབད་དེ་གི་སྦེ་བཞག་དགོ་ཟེར་གསུངས་མས། ཨ་ནི་སྦེ་ཏེ་རང་དམན་པའི་གི་ས་གོ་ནང་བཞག་ཞིནམ་ལས་ཏེ་བདག་གཞན་བརྗེ་བའི་གི་ཉམས་ལེན་ཏེ་ད་གཞན་དོན་གྱི་ལཱ་དེ་ཚུ་དེ་སྦེ་སྒྲུབ་དགོ། ད་ནམ་ར་འབད་རུང་ཏེ་རང་མཐོ་བ་ཨིན་ཟེར་སྡོད་དཔ་འདྲཝ་བཟུམ་ཅིག་འབད་བ་ཅིན་ཏེ་ད་གཞན་གྱི་ལཱ་དེ་སྒྲུབ་མི་ཚུགས་ནི་མས་པ། ད་ནམ་ར་འབད་རུང་རང་དེ་དམའ་ས་ནང་བཞག་ཞིནམ་ལས་འབད་དཔ་འདྲཝ་བཟུམ་ཅིག་འབད་བ་ཅིན་ཏེ་གཞན་གྱི་ལཱ་དེ་ལེགས་ཤོམ་སྦེ་སྒྲུབ་ཚུགས་ནི་གི་ཕན་ཐོགས་ཡོད་དོ་མས། དེ་འབདཝ་ལུ་བརྟེན་ཏེ་ཏེ་ནམ་ར་འབད་རུང་རང་མར་དམན་པའི་གི་ས་གོ་ནང་ཏེ་དེ་སྦེ་བཞག་དགོ་ཟེར་གསུངས་མས། འོང་ཡ་ད། ད་ཨ་ནེམ་ཅིག་སྦེ་མཇུག་བསྡུ་བཞག་དགོ་ནི་མས། ད་དུས་ཚོད་རྫོགས་སོང་ནུག་ད་རུང་ཡང་། འོང་ཡ། འཇམ་དཔལ་དཔའ་བོས་ཇི་ལྟར་མཁྱེན་པ་དང་། ཀུན་ཏུ་བཟང་པོ་དེ་ཡང་དེ་བཞིན་ཏེ། དེ་དག་ཀུན་གྱི་རྗེས་སུ་བདག་སློབ་ཅིང་། དགེ་བ་འདི་དག་ཐམས་ཅད་རབ་ཏུ་བསྔོ། དུས་གསུམ་གཤེགས་པའི་རྒྱལ་བ་ཐམས་ཅད་བསྔོ་བ་གང་ལ་མཆོག་ཏུ་བསྔགས་པ་དེས། བདག་གི་དགེ་བ་རྩ་བ་འདི་ཀུན་ཀྱང་། བཟང་པོ་སྤྱོད་ཕྱིར་རབ་ཏུ་བསྔོ་བར་བགྱི།